སྐུ་གཟུགས་བཟང་པོ། སློབ་དཔོན་ཨ་ཙ་ར་ཟེར་བའི་གི་བརྒྱུད་ལམ་གྱི་ཐོག་ལུ་ང་བཅས་ར་གི་རྫོང་ཁ་ལྷབ་སྦྱང་འབད་མི་ག་ར་ལུ་བྱོན་པ་ལེགས་སོ་ཟེར་ཞུ་ནི་ལགས། ད་ང་བཅས་ར་འབྲུགཔ་ཅིག་ཨིན་པ་ལུ་བརྟེན་ཏེ་གིས་སྦེ་རྫོང་ཁ་འདི་ཡར་ཅིག་བཀལ་རུང་མར་ཅིག་བཀལ་རུང་ང་བཅས་ར་འབྲུགཔ་ཆ་ཁྱབ་ཀྱི་ལག་པར་ཨིན་ལགས། དེ་འབདཝ་ལས་རྫོང་ཁ་འདི་ང་བཅས་ར་ཆ་ཁྱབ་ཀྱིས་མི་ཉམས་རྒྱུན་སྐྱོང་འབད་ནི་གི་དོན་ལས་རྫོང་ཁ་འདི་སྤྱི་རུབ་ཀྱི་ཐོག་ལས་ཡར་རྒྱས་གཏང་གེ། ད་ད་རིས་ཀྱི་ཐུན་ཚོད་ནང་ང་བཅས་ཀྱིས་ག་ཅི་ལྷབ་ནི་སྨོ་ཟེར་བ་ཅིན་ཨ་ནི་ཡི་གུ་འདི་ག་ཅི་ཨིན་པས་ཡ་ལྟ་ཤིག་ནཱ་ཏེ་ར། ཨ་ནི་ལུ་ག་ཅི་སླབ་སྨོ། ཅ་ཟེར་བཏུབ་ག། ཅ་ལས་ཅ་ལ་ཟེར། ཅ་ལས་ཅ་ལ་ཟེར། ཁྱིམ་ནང་གི་ཅ་ལ་འདི་ཚུ་ལུ་སྨོ་ཤིག། ད་ཨ་ནི་ག་ཅི་སྨོ། ལེགས་ཤོམ་སྦེ་བལྟ་དགོ་མས། ཨ་ནི་ཡི་གུ་འདི་ཆ། ག་ཅི་ལོ། ཆ། ཆ་ལས་ག་ཅི་ཨིན་པས། འོ་ཁྱེད་ར་གིས་སླབ་དོ་བཟུམ་སྦེ་ཆབ་ཟེར་སྨོ་ཤིག། ཆ་ལས་ཆབ་ཟེར། སེམས་ཁར་བཞག་དགོ་མས་པ། ཡི་གུ་འདི་ཚུ་བཏུབ་ག་ཤིག། ཨ་ནི་ཡི་གུ་འདི་ག་ཅི་མས། ཇ་སྨོ་ཤིག། ཇ། ག་ཅི་ལོ། ཇ། ཇ་ལས་ཡ་ག་ཅི་མས་ཨ་ནི་སླབ་ཤིག་ཡ། འོ་ཁྱེད་ཀྱིས་སླབ་དོ་བཟུམ་སྦེ་ཇ་འདི་སྨོ་ཤིག། ཇ་འཐུང་ནི་ཡོད་ག་ཁྱེད། ཇ་ལས་ཇ་ཟེར། ཇ་ཟེར་མི་ཡི་གུ་འདི་ག་བཟུམ་ཨིན་ན་བལྟ་ཤིག་མས། ད་ཨ་ནི་ཡི་གུ་འདི་ག་ཅི་མས། ཨ་ནི་འདི་ཉ་ཟེར་སླབ་དགོ་སྨོ་ཤིག། ག་ཅི་ལོ། ཉ་ཟེར། ཉ་ལས་ཉ་ར་འདི་སྨོ་ཤིག། ཉ་ལས་ཉ་ཟེར། ཉ་འདི་ཆུ་ནང་སྡོད་འོང་པ་འདི་སྨོ། ཉ་ཟེར་སེམས་ཁར་བཞག་ཡི་སྨོ། ད་ད་རིས་ང་བཅས་ག་ཅི་ལྷབ་ཅི་ཟེར་བ་ཅིན་ཅ་ཆ་ཇ་ཉ། ག་ཅི་ལོ། ཅ་ཆ་ཇ་ཉ། ཨ་ནི་ཏེ་ཁྱེད་ག་ར་གིས་སེམས་ཁར་མ་བཏུབ་བཏུབ་སྦེ་བཞག་ན་བཏུབ་གོ་ཤིག། བཀའ་དྲིན།